བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཏེ་ཞིནམ་ལས་ད་རེས་ཀྱི་ལས་རིམ་ཕུལ་མི་ཕུརབ་རྒྱལམོ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ལྡོག་ཕྱོགས་ཚོགས་པ་གིས་འབད་བ་ཅིན་རྩོད་གཞི་དམག་གི་ས་གོ་ཚུ་ནང་ལས་ཕར་འགྱོ་སུ་ཅིག་སྦེ་བརྟག་དཔྱད་འབད་དེ་འགྲོ་འགྲུལ་བཀག་དམ་འདི་ཡངས་ཆག་གཏང་དགོཔ་ཨིན་མས། ཏེ་ཧེ་མ་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ་ད་རེས་ལཱ་གཡོག་གི་གོ་སྐབས་དང་སྦྱོང་བརྡར་གྱི་དོན་ལུ་སྒུག་སྟེ་ཡོདཔ་ཨིན་མས། ན་གཞོན་ཚུ་ལུ་གཡུས་ཁའི་གནས་སྟངས་ཀྱི་སྐོར་ལས་ཤེས་བཅུག་ནི་དང་བཟའ་འཐུང་ཉེན་སྲུང་ཡོདཔ་བཟོ་ནི་དེ་ལས་མི་སེར་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་ལུ་ཟླ་ངོ་གཉིས་ཀྱི་རིང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་ཨིན་མས། ཏེ་བདེ་སྲུང་རྒྱལ་ཡོངས་ཞབས་ཏོག་གི་ལས་རིམ་ཅིག་ཨིན་མི་ལས་འགུལ་འདི་ཡང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་གཟའ་ལྷགཔ་གི་ཚེ་སྒོ་འབྱེད་འབད་དེ་ཡོདཔ་ཨིན། ལས་འགུལ་འདི་ནང་ལུ་བདེ་སྲུངཔ་སྟོང་ཕྲག་གཉིས་དེ་ཅིག་བཅའ་མར་གཏོགས་དོ་ཡོདཔ་ཨིན་མས། ཐིམ་ཕུག་ལུ་འབད་བ་ཅིན་ལྕང་རྒེད་འོག་གི་ཁྱིམ་གུང་པ་གསུམ་ལུ་ཤིང་འབྲས་ཀྱི་ལྕངམ་42བྱིན་ཏེ་འབད་འདུག། ཏེ་སོ་ནམ་ལྷན་ཁག་གིས་རྒྱལ་ཁབ་ནང་འཁོད་ལི་དང་ཁམ་དེ་ལས་གུ་ལི་དང་ཨལ་མོན་ཚུ་བརྩིས་ཏེ་ཤིང་འབྲས་རྣམ་པ་མ་འདྲཝ་22ཀྱི་ལྕངམ་ཚུ་བགོ་བཀྲམ་འབད་ནི་ཨིན་མས། ཤིང་འབྲས་ཀྱི་ལྕངམ་ཚུ་ཡང་རྒེད་འོག་ཆ་མཉམ་གྱི་ནང་ལུ་བཙུགས་ནི་ཨིནམ་ད་དེ་ཡང་མི་སེར་ཚུ་གི་དང་འདོད་དང་ས་གཞི་དང་འཁྲིལ་ཏེ་བྱིན་ནི་འབད་འདུག། ད་རེས་ནཱ་ལྕང་རྒེད་འོག་ཡེ་སི་སྤང་ལུ་བཟུམ་ཅིག་འབད་བ་ཅིན་འཚོ་བའི་གི་གནས་སྟངས་ར་ཤིང་འབྲས་དང་ཚོད་བསྲེ་འདི་ཚུ་བཙོང་སྦེ་འཚོ་བ་སྐྱོང་དོ་པ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཤིང་འབྲས་འདི་གིས་ཏེ་ང་བཅས་ལུ་གནམ་མེད་ས་མེད་ཏེ་ད་རང་གི་མི་སེར་ཉམ་ཆུང་ང་བཅས་ར་ཆ་ཁྱབ་ཀྱིས་འབད་བ་ཅིན་དང་པ་སོན་ལེགས་ཤོམ་དང་ཏེ་ག་ཏེ་ལས་ཐོབ་ཨིན་ན་ཡང་མི་ཤེས་པས་པ་ལགས། ཏེ་ད་ད་རེས་ནཱ་རོགས་གཞུང་ལས་ཨ་ནི་སྦེ་རིན་མེད་སྟོང་པ་སྦེ་གནང་། དེ་ལས་བཙུགས་ནི་གི་སྦྱོང་བརྡར་འདི་ཚུ་ཡང་གནང་འབདཝ་ད་ལུ་ཏེ་མི་སེར་ཉམ་ཆུང་གི་ཏེ་ད་འཚོ་བའི་གི་གནས་སྟངས་ནང་ལུ་ང་བཅས་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་ནང་སྦྱོང་བརྡར་ཡོད་མི་བདེ་སྲུངཔ་200བརྩིས་ཏེ་བདེ་སྲུངཔ་སྟོང་ཕྲག་གཉིས་དེ་ཅིག་གིས་ཆ་རོགས་ཚུ་འབད་ནི་ཨིན་མས། བདེ་སྲུངཔ་ཚུ་གི་སྦྱོང་བརྡར་དེ་ཡང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་སྟེ་འདུག། ཏེ་རྫོང་ཁག་20གི་ལས་རིམ་འདི་ད་རེས་སྒོ་འབྱེད་རྟེན་འབྲེལ་མཛདཔ་ལས་བརྟེན་ཏེ་གིས་རྫོང་ཁག་20ནང་ལུ་ཏེ་བདེ་སྲུངཔ་ད་རེས་ལས་འགོ་བཙུགས་ཏེ་གིས་1334གིས་བཅའ་མར་གཏོགས་འོང་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ཏེ་དང་ཅིག་སྦྱོང་བརྡར་འབད་བའི་སྐབས་ལུ་ཡང་ཤིང་འབྲས་ཀྱི་ལྕངམ་འདི་ས་དོང་གཏིང་ག་དེ་སྦེ་བརྐོཝ་ཨིན་ན། ལུད་དང་དེ་བཞིན་མི་འདི་ཚུ་ག་དེ་སྦེ་བླུགསཔ་ཨིན་ན། ཤིང་ག་དེ་སྦེ་བཙུགསཔ་ཨིན་ན། འདི་ཚུ་གི་སྦྱོང་བརྡར་འབད་འབདཝ་ཨིན། ང་བཅས་ར་བདེ་སྲུངཔ་འདི་ཚུ་ཏེ་ད་ལྟོ་ཚུན་ཚོད་རྒྱལ་ས་ལྟེ་བ་དང་ཁྲོམ་ཁ་ནང་ལས་ར་སྡོད་ཡོད་པས། གཡུས་སྒོ་ནང་ལས་ང་བཅས་ར་མི་སེར་འཚོ་བ་ག་དེ་སྦེ་སྐྱོངམ་ཨིན་ན། ཀོ་ག་དེ་སྦེ་བཅདཔ་ཨིན་ན། ཤིང་འབྲས་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ས་དྲོད་དང་འཁྲིལ་ཏེ་གིས་སྦེ་ཤིང་འབྲས་ལྕངམ་ག་ཅི་བཟུམ་ཐོབ་ཨིན་ན། ཏེ་ཁོང་ལུ་ཡོན་ཏན་གསརཔ་དང་རིག་པ་གསརཔ་ལེ་ཤ་ཐོབ་ནི་གི་དམིགས་དོན་ཅིག་འདི་ཨིན་མས་ཟེར་ཞུ་ནི་ལགས། མངའ་བདག་རིན་པོ་ཆེ་གིས་ལགས། ལོ་གསུམ་དང་བཞི་གི་ནང་འཁོད་ནང་ལུ་ཏེ་ཨ་ནི་ཤིང་གི་འདི་ཚུ་གི་རྡོག་མ་བཏང་ནི་གི་རེ་ཆེ་ཨིན་ཟེར་ཞུ་ནི། ཏེ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་ཏེ་མཐའ་མཇུག་ལུ་ལོ་ལྟར་བཞིན་དུ་མེ་ཊིག་ཊོན་33000་དེ་ཅིག་གི་ཐོན་ནི་གི་རེ་ཆེ་ཅིག་དང་དེ་གི་འོང་འབབ་ཀྱིས་སྦེ་ཏེ་མི་སེར་འདི་ཚུ་ལུ་འཚོ་བ་གི་གནས་སྟངས་སྐྱོང་ཚུགས་པའི་གི་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་ལྔ་པ་མཇུག་བསྡུ་ཁམས་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དང་ཤོག་སྲུང་གི་གཞན་མི་རྫོང་ཁག་ཚུ་ནང་ལས་ཕར་གཟའ་ཕུརཔ་ལས་རང་སོའི་ས་གོ་གིས་མ་དོ་བར་མེ་ག་ཛོན་ཟེར་མི་ས་གོ་གི་ནང་འཁོད་ཡང་འགྱོ་ཆོག་ནི་ཨིན་མས། དེ་ཡང་གཞུང་གིས་གཟའ་ལྷགཔ་གི་ཕྱི་རུ་གསལ་བསྒྲགས་འབད་དེ་ཡོདཔ་ཨིན། བཀག་ཆ་གི་ལམ་ལུགས་ཡངས་ཆག་བཏང་ནི་གི་ལས་རིམ་ཚུ་ཡང་དེ་ཚེ་གོ་རིམ་སྦེ་ཡངས་ཆག་བཏང་ནི་སྦེ་གསལ་བསྒྲགས་འབད་མི་བ་ཧ་སུ་སྦེ་ཡངས་ཆག་བཏང་སྟེ་འདུག། ཏེ་གཟའ་མིག་དམར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ནད་ཡམས་ཀྱི་གནས་སྟངས་འདི་སྐྱོ་དྲགས་ཅིག་ལུ་མ་འགྱུར་བ་ཅིན་དེ་ཚེ་གསལ་བསྒྲགས་འབད་དེ་ཡོད་མི་འདི་ཧེ་མ་ལས་འགྱུར་བཅོས་འགྱུར་སོང་འོང་ཟེར་གསུངས་ཏེ་ཡོདཔ་ཨིན། ད་རེས་ལས་སྤྲོ་སྟོན་ཁང་ཚུ་མ་གཏོགས་སི་ནུ་ཀར་ཚུ་བརྩིས་ཏེ་གཞན་མི་ཚོང་ཁང་ཆ་མཉམ་ར་སྒོ་ཕྱེ་ཆོག་ནི་ཨིན་རུང་ཕྱི་རུ་ཆུ་ཚོད་7ལས་སྒོ་བསྡམ་དགོ་ནི་ཨིན་མས། ག་དེམ་ཅིག་སྦེ་ཚོང་ཁང་ཚུ་མེ་ག་ཛོན་སོ་སོ་ནང་ལུ་འབད་བ་ཅིན་ཚོང་པ་ཚུ་གིས་ཡོངས་འབྲེལ་ཐོག་འགྲུལ་བཞུད་ཆོག་ཐམ་ཚར་གཅིག་ལེན་མི་དེ་གིས་ཉིན་ལྟར་བཞིན་ལཱ་འབད་བཏུབ་ཟེར་ཨིན་མས། ཏེ་སྒེར་གྱི་སྣུམ་འཁོར་ཚུ་བཏང་མི་ཆོག་ནི་ཨིན་རུང་གླ་འཁོར་ཚུ་མེ་ག་ཛོན་གྱི་ནང་འཁོད་འགྲོ་འགྲུལ་འབད་ཆོག་ཟེར་བཀོད་དེ་འདུག། ཨིན་རུང་གླ་འཁོར་ཚུ་གིས་བཟའ་ཚང་གཅིག་དང་ཆ་རོགས་ནང་དོ་ཡང་ན་ལཱ་གཅིག་ཁར་འབད་མི་མཉམ་རོགས་ཚུ་མ་གཏོགས་འགྲུལ་པ་ཚུ་གླ་སེལ་རྐྱབ་སྟེ་འབག་མི་ཆོག་ཟེར་ཨིན་མས། དེ་བཟུམ་སྦེ་སྨན་བཅོས་དང་ཤི་རྐྱེན་དེ་ལས་སྨན་ཁབ་རྐྱབ་ནི་བཟུམ་གྱི་གློ་བུར་གྱི་གནད་དོན་རེ་ཤར་ཚེ་གླ་འཁོར་ཚུ་གིས་མེ་ག་ཛོན་གཅིག་གི་ནང་ལས་སོ་སོ་ནང་ལུ་ཡང་འགྱོ་ཆོག་ནི་ཨིན་མས། ཏེ་རྡོ་སྐྱེལ་ལེན་འབད་མི་སྣུམ་འཁོར་དེད་གཡོགཔ་ཚུ་གིས་RT-PCR བརྟག་དཔྱད་ཀྱི་གྲུབ་འབྲས་འདི་ད་ལྟོ་ཚུན་ཚོད་ཉིན་གྲངས་བདུན་ལས་བརྒལ་ཆགས་ནི་མེད་རུང་ད་ལས་ཕར་ཉིན་གྲངས་14ཚུན་ཚོད་ཆགས་ནི་ཡོདཔ་སྦེ་བཤད་ཅི། བློན་ཆེན་ཡིག་ཚང་དང་འཁྲིལ་བ་ཅིན་ད་རེས་བཀག་ཆ་གི་ལམ་ལུགས་ཚུ་ཡངས་ཆག་འབད་མི་འདི་ཡང་ཐིམ་ཕུག་གིས་མ་དོ་བར་གཞན་མི་རྫོང་ཁག་ཚུ་ནང་ལས་ཕར་ཡང་མི་མང་ཤོས་ཅིག་གིས་ར་ཁྱིམ་ནང་ལུ་སྡོད་ནི་ནང་གདམ་ཁ་རྐྱབ་དོ་ཡོདཔ་སྦེ་མཐོང་བའི་ཤུལ་ལོག་སྡོད་ནི་དེ་གིས་ཨིན་ཟེར་བཀོད་དེ་འདུག། ཏེ་གནས་ཚུལ་ཞལ་འཛོམས་ཀྱི་སྐབས་ལུ་བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལུ་བཀག་ཆ་གི་ལམ་ལུགས་ཚུ་གོ་རིམ་སྦེ་ཡངས་ཆག་བཏང་བའི་སྐབས་ག་དེ་ཅིག་སྦེ་མི་སྡེ་ནང་ལས་ནད་འབུབ་ཆེ་འགྱོ་བ་ཅིན་གཞུང་གིས་ནད་གཞི་ཀོ་བིཌ་ཀྱི་ཉེན་ཁ་ཡོད་མི་ཚུ་ཟུར་བཞག་ནི་གི་ལས་རིམ་ཚུ་ཡོད་ཟེར་གསུངས་ཡི། ཏེ་སྔོན་མ་འབད་བ་ཅིན་ཨའི་སོ་ལེ་ཤཱན་འདི་ནད་གཞི་ཡོད་མི་འདི་ང་བཅས་ཀྱིས་བསྡམས་བཞག། ནད་གཞི་མི་སྡེ་ནང་འཛུལ་མི་འོང་ཟེར། ད་རི་བརསི་ཨའི་སོ་ལེ་ཤཱན་ཟེར་ང་ལས་མི་སྡེ་ནང་ལུ་ནད་གཞི་ཡོད་མི་མང་སུ་འོང་པ་ཅིན་ཁོང་ཆ་ཁྱབ་ཉེན་ཁ་འོང་ནི་མས་ཟེར་འབད་ནི་འདི་གིས་ཏི་རུ་རྒྱལ་པོའི་སྐྱིད་སྡུག་གི་ཡིག་ཚང་གིས་སྦེ་ཁོང་ཆ་ཁྱབ་ལུ་ལས་རིམ་སོ་སོ་སྦེ་སྒྲིག་སྟེ་ར་ཁྱིམ་ནང་བཞག་ནི་ཨིན་པ་ཅིན་དེ་ལུ་ཞབས་ཏོག་ཨ་ནེ་སྦེ་ཡོད་ཟེར། ད་ཁྱིམ་ནང་ལུ་ཞབས་ཏོག་ལེགས་ཤོམ་སྦེ་ཏེ་བཅོས་ཏེ་གིས་སྦེ་སྡོད་མི་ཚུགས་པས། ང་བཟའ་ཚང་སྒྲིང་སྒྲིང་མེད། བདག་འཛིན་འབད་མི་སྒྲིང་སྒྲིང་མེད་ཟེར་བ་ཅིན་ཁོང་སྡོད་ས་གི་ས་གོ་ཧིང་སངས་ས་ནང་བཙུགས་ནད་གཞི་ལས་བཀག་ཐབས་ཀྱི་ལས་རིམ་འདི་ཚུ་བཟོ། ཏེ་རྒྱལ་ཁབ་ནང་ལུ་འགྲོ་འགྲུལ་བཀག་ཆ་ཚུ་གོ་རིམ་སྦེ་ཡངས་ཆག་བཏང་ནི་འགོ་བཙུགས་མི་དང་འབྲེལ་གཞུང་གིས་བཀོད་མི་ནང་ནད་འབུབ་ཆེ་འགྱོ་མ་བཅུག་པར་བཞག་ནི་གི་དོན་ལུ་མི་ཚུ་གིས་འཛོམས་འཛོམས་རུབ་རུབ་མི་འབད་ནི་དང་ཁ་རས་སྤུ་ནི་བཟུམ་གྱི་ཉེན་སྲུང་གི་ཐབས་ལམ་ཚུ་ཡང་གནས་ཏེ་ར་སྡོད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་ཚད་དེ་ད་ལྟོ་ཚུན་ཚོད་ཀྱི་རིང་ལུ་མཐོ་ཤོས་ཅིག་ལུ་ལྷོད་དེ་ཡོདཔ་ཨིན། ཏེ་བསྟན་རྒྱས་ལྷན་ཁག་དང་འཁྲིལ་བ་ཅིན་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་གོང་ཚད་དངུལ་ཀྲམ་10ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་གོང་ཚད་དངུལ་ཀྲམ་17ལྷགཔ་ཅིག་གི་ཡར་སེང་འགྱོ་སྟེ་ཡོདཔ་ཨིན་མས། ཐིམ་ཕུག་ལུ་ད་ལས་ཕར་པེ་ཊོལ་ལི་ཊར་རེ་ལུ་གོང་ཚད་དངུལ་ཀྲམ་95ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་100ལྷགཔ་རེ་གནས་ནི་ཨིན་མས། ཏེ་ད་རེས་འབད་བ་ཅིན་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་གོང་ཚད་དངུལ་ཀྲམ་84ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་གོང་ཚད་དངུལ་ཀྲམ་83ལྷགཔ་ཅིག་སྦེ་ཡོདཔ་ཨིན། ས་སྣུམ་གྱི་གོང་ཚད་དེ་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་ས་སྣུམ་འགོ་འདྲེན་བཀལ་མི་མང་སུ་སྦེ་ཐོན་མི་དང་ནད་ཡམས་ཀྱི་ཐོ་ཕོག་མི་ཚོང་ལཱ་ཚུ་གིས་ལོག་སྟེ་ར་ཚོང་འབྲེལ་འཐབ་ནི་འགོ་བཙུགས་ཏེ་ཡོད་ནི་དེ་གིས་ཨིན་མས། ཨིན་རུང་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་ས་སྣུམ་གྱི་གོང་ཚད་དེ་འདས་པའི་ཟླཝ་ནང་ལས་ར་ཤི་ཡ་གིས་ཡུཀ་རེན་ལུ་འཛུལ་ཏེ་དམག་འཁྲུག་ལང་ནི་འགོ་བཙུགས་མི་དེ་གིས་ཡང་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་ས་སྣུམ་ཚུ་རྒྱ་གར་ལས་ནང་འདྲེན་འཐབ་ནི་དེ་གིས་ས་སྣུམ་གྱི་གོང་ཚད་དེ་ཡང་རྒྱ་གར་དང་འཁྲིལ་ཏེ་འགྱོ་ནི་ཨིན་མས། ཨིན་རུང་རྒྱ་གར་གྱིས་ཡང་གཞན་མི་རྒྱལ་ཁབ་ནང་ལས་ནང་འདྲེན་འཐབ་དོ་ཡོདཔ་ལས་ས་སྣུམ་གྱི་གོང་ཚད་དེ་རྒྱལ་སྤྱི་ནང་ལུ་ཡོད་པའི་གོང་ཚད་དང་ཌོ་ལར་དང་རུ་པི་གི་གནས་གོང་ཚུ་ལུ་རག་ལས་དོ་ཡོདཔ་ཨིན་མས། ཏེ་ཁ་ཙ་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་100རེ་གནས་དོ་ཡོདཔ་ཨིན་རུང་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་139རེ་གནས་མི་དེ་ལོ་ངོ་14གི་རིང་ལུ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྡོག་ཕྱོགས་ཚོགས་པ་གིས་འབད་བ་ཅིན་གཞུང་གིས་རྩོད་གཞི་མངམ་གི་ས་གོ་ཚུ་ནང་ལས་ཕར་མགྱོགས་སུ་ཅིག་སྦེ་མི་མང་བརྟག་དཔྱད་འབད་དེ་ནད་གཞི་ཀོ་བིཌ་19ཐོབ་མི་ཚུ་སོ་སོ་སྦེ་བཞག་ཞིནམ་ད་འགྲོ་འགྲུལ་བཀག་དམ་དེ་ཡངས་ཆག་གཏང་དགོཔ་ཨིན་མས། ཏེ་ཚོགས་པ་དེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་འགྲོ་འགྲུལ་བཀག་དམ་དེ་ཡུན་རིངམོ་སྦེ་བཞག་པའི་སྒང་ལས་དམིགས་བསལ་གྱིས་རྒྱལ་ཁབ་ཀྱི་དཔལ་འབྱོར་དང་འགལ་ཏེ་དེ་ལས་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ད་རུང་ཚོགས་པ་དེ་གིས་བཀོད་མི་ནང་འགྲོ་འགྲུལ་བཀག་དམ་ལས་བརྟེན་ཏེ་བྱེམ་སྦོམ་ཤོས་དེ་ར་འོང་འབབ་ཆུང་བ་འབད་མི་དང་གླ་བཏང་སྟེ་འཚོ་བ་སྐྱོང་སྡོད་མི་ཚུ་ལུ་ཕོག་སྟེ་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་འདི་ད་ལས་ཕར་ཟླཝ་ལྔ་དེ་ཅིག་གི་རྒྱབ་ལས་ག་ནི་བ་ཡང་གཟིགས་རྒྱ་ཆེ་ཏོག་ཏོ་སྦེ་ར་བཞེངས་ཚར་བའི་རེ་བ་འདུག། ཏེ་རྫོང་བཞེངས་ནི་གི་ལཱ་འདི་དུས་ཅི་སྤྱི་ཟླ་བདུན་པའི་ནང་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་རུང་ནད་གཞི་ཀོ་བིཌ་19གི་གནས་སྟངས་ལས་བརྟེན་ཏེ་ཟླཝ་གཉིས་ཀྱིས་ཕྱིས་སོཔ་ཨིན་མས། ཨིན་རུང་རྫོང་བཞེངས་ནི་གི་ལཱ་འདི་བརྒྱ་ཆ་90ལྷགཔ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། རྫོང་གསར་བཞེངས་ཀྱི་ལཱ་འདི་ད་རེས་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ལས་ལཱ་འབད་མི་ཚུ་གིས་གཟིགས་སྒོ་ངོ་མའི་ས་གོ་རྐྱབ་ནི་དང་དེ་གུ་ལུ་ཡོད་པའི་ལྷ་ཁང་བཞེངས་ནི་གི་ལཱ་ཚུ་འབད་བའི་བསྒང་ར་འདུག། ལས་འགུལ་འགོ་དཔོན་ཚུ་གིས་སླབ་མི་ནང་ག་དེ་ཅིག་སྦེ་ནད་ཡམས་ཀྱི་ཐོ་མ་ཕོགཔ་འདྲཝ་ཅིག་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཨ་ནི་ལཱ་འདི་ཚུ་ག་ར་མཇུག་བསྡུ་དཔ་འོང་ཟེར་བཤད་ཅི། དེ་བཟུམ་སྦེ་ད་རེས་ཆུ་གཡུར་བ་དང་ཆབ་གསང་རྐྱབ་ནི་གི་ལཱ་དེ་ལས་རྡོ་གཅལ་ནང་ལུ་རྡོ་ལེབ་གཞིབ་ནི་གི་ལཱ་ཚུ་ཡང་འབད་བའི་བསྒང་ར་འདུག། ལས་འགུལ་མདོ་ཆེན་གྱིས་སླབ་མི་ནང་ལཱ་འདི་ཡང་དབང་འདུས་ཕོ་བྲང་ལུ་ནད་གཞི་ཀོ་བིཌ་19མཆེད་འགྱོ་བའི་ནམ་དུས་ལུ་ལས་འགུལ་ས་གོ་གི་ཕྱི་ཁར་སྡོད་མི་ལཱ་འབདཝ་ཅིག་50དེ་ཅིག་ལཱ་སར་འོང་མ་ཚུགས་ནི་དེ་གིས་ཕྱིས་སོ་ཡི་ཟེར་བཤད་ཅི། ཏེ་ད་རིས་ལས་འགུལ་གྱི་ས་གོ་ནང་ལུ་ལས་མི་200་དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་འདི་ཡང་རང་སྲུང་ས་གོ་གི་ནང་ལུ་སྦེ་འབད་བའི་བསྒང་ར་འདུག། དུས་ཅི་གི་ཏེ་ནད་ཡམས་འདི་གིས་ཏེ་ལོག་ཌའུན་ཟླཝ་གཅིག་དེ་ཅིག་ཏེ་སྡོད་དགོཔ་ཐལ་སོ་ཟེར་ཞུ་ནི་ལགས། ཏེ་ང་ལཱ་ཡང་ཌི་ཊེན་འབད་དགོཔ་ཐལ་སོ། ཏེ་ད་དབང་འདུས་ཀྱི་ས་གོ་ནང་ལུ་ཏེ་ཚབས་ཆེན་ཅིག་སྦེ་ར་བྱུངམ་ལས་བརྟེན་ཏེ་སྦེ་ད་ནད་ཀྱི་འདི་ཐད་ཀར་དུ་ར་ཏེ་ལཱ་གི་གྲུབ་འབྲས་ལུ་གནོད་ར་གནོད་ཅི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱིས་ཏེ་ནཱ་ལོག་ཌའུན་ནང་སྡོདཔ་ལས་ཏེ་ད་ལཱ་མ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་འཆར་གཞི་འདི་ཏེ་ཕར་བཤུབས་འགྱོཝ་མས་ལགས། དེ་བཟུམ་སྦེ་ལྷ་ཁང་ཚུ་ནང་ལས་ཕར་ལྡེབས་རིས་ཚུ་བཞེངས་ནི་གི་ལཱ་ཚུ་བརྩིས་ཏེ་སྦེ་རྫོང་གི་ནང་ན་གི་ལཱ་ཚུ་འབད་བའི་བསྒང་ར་འདུག། ནང་ན་གི་ལྷ་ཁང་21་ཡོད་ལགས། ཨ་ནཱ་ལུ་དོ་རུང་ང་བཅས་ཀྱིས་ལེགས་ལེགས་ཧ་ཏུ་ལས་ཏེ་ལྷ་ཁང་ནང་ལུ་ཏེ་ད་ལྡེབས་རིས་ལོ་ཏེ་མཆོད་གཤོམ་ལོ་སེང་ཁྲི་ལོ་མཆོད་ཁྲི་ལོ་ཟེར་ད་ཨ་ནཱ་ལུ་ནང་ན་ཏེ་ག་ར་ཕྱི་སྒྲུབ་ནང་སྒྲུབ་སྦེ་ཏེ་བཟོ་དགོ་པས་ལགས། ཨ་ནི་ཨ་ཙི་ཙི་དུས་ཚོད་དང་དབྱིན་ཟླ་8་པའི་ནང་ལས་ཕར་ཅིག་ང་བཅས་ར་གིས་ད་གནམ་མེད་ས་མེད་རྩ་འགེངས་དོ་ཞུ་ནི་ལགས། ཨམ་ཅོག་གྲུབ་པའི་གི་ནེམ་སྐྱེས་འདི་ལགས། ཏེ་ལས་འགུལ་འདི་གིས་རྫོང་གི་ནང་རྟེན་ཚུ་ཉོ་ནི་གི་དོན་ལས་འགྲོ་སོང་ཡོདཔ་ཅིག་དངུལ་ཀྲམ་ས་ཡ་300་དེ་ཅིག་བཏང་དོ་ཡོད་རུང་མ་དངུལ་ཕྱེད་ཀ་དེ་ཅིག་འདི་དད་ཅན་གྱི་མི་ཚུ་གིས་ཞལ་འདེབས་སྦེ་ཕུལ་མི་འདི་ཨིན་ཟེར་བཤད་ཅི། རྫོང་འདི་བཞེངས་ཚར་བའི་སྒང་ལས་འདི་ནང་ལུ་ཆུ་མཛོད་ཁང་དང་ཆུ་འཐེན་ནི་གི་འཕྲུལ་ཆས་ཚུ་བརྩིས་ཏེ་སྦེ་མེ་བསད་ནི་གི་མཐུན་རྐྱེན་ཚུ་འོང་ནི་ཨིནམ་མ་ཚད་ས་འོག་ལམ་ཚུ་ཡང་འོང་ནི་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་ལུ་གཙོ་བོ་བཏོན་ཏེ་སྦེ་བཞེངས་དོ་ཡོདཔ་ད་འདི་གི་དོན་ལུ་ནང་རྟེན་མཁོ་སྒྲུབ་ཀྱི་མ་དངུལ་མ་བརྩི་བར་འགྲོ་སོང་དངུལ་ཀྲམ་ཐེར་འབུམ་1་དེ་ཅིག་བཏང་དོ་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལས་འགུལ་འདི་སྤྱི་ལོ་2014་གི་སྤྱི་ཟླ་དང་པ་ནང་ལས་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་རྫོང་འདི་སྤྱི་ལོ་1638་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བཞེངས་གནང་སྟེ་སྦེ་ཡོདཔ་ད་རྫོང་འདི་ཡང་སྤྱི་ལོ་2012་ཀྱི་སྤྱི་ཟླ་དྲུག་པའི་ནང་ལུ་མེ་ལྕེ་བཞེས་ཏེ་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། གཞུང་གིས་དུས་ཅི་སྤྱི་ཟླ་དང་པའི་ནང་ལུ་རྒྱལ་ཁབ་ནང་འཁོད་ཀྱི་སྒྲ་དབྱངས་ཆ་མཉམ་ར་སྒོ་བསྡམ་དགོ་པའི་བཀོད་རྒྱ་གནང་བའི་ཤུལ་མ་སྒྲ་དབྱངས་ནང་ལཱ་འབད་མི་900་ལྷགཔ་ཅིག་ལཱ་གཡོག་མེདཔ་སྦེ་གྱུར་ཏེ་འདུག། དེ་བཞིན་གཞུང་གིས་སྒྲ་དབྱངས་ནང་ལཱ་འབད་མི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་གཞན་ཚུ་གསལ་བསྒྲགས་འབད་དེ་ཡོདཔ་ཨིན་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ལས་རིམ་མང་ཤོས་ཅིག་ར་བྲི་ལྷག་ཤེས་ཡོན་ཡོད་མི་ཚུ་གི་དོན་ལུ་ཨིན་མས་ཟེར་བཤད་ཅི། ཏེ་ཁོང་300་ལྷགཔ་ཅིག་ལུ་ཤེས་ཚད་མེད་པའི་ཁར་ཁོང་ལ་ལུ་ཅིག་གིས་བཤད་མིའི་ནང་འབྲེལ་ཡོད་འགོ་དཔོན་ཚུ་གིས་ཁོང་རའི་ལཱ་གཡོག་གི་སྐོར་ལས་དྲི་བའི་སྐབས་ལུ་ལེགས་ཤོམ་སྦེ་ཡང་སླབ་མི་བཏུབ་པས་ཟེར་ཨིན་མས། ཨ་ལུ་གསུམ་གྱི་ཨ་པ་ཨིན་མི་ཨོ་རྒྱན་བསྟན་འཛིན་གྱིས་སྒྲ་དབྱངས་ནང་ལུ་ལོ་10་ལྷགཔ་ཅིག་ལཱ་འབད་དེ་སྡོད་ནུག། ཏེ་སྐྱེས་ལོ་26་ལང་མི་ཨོ་རྒྱན་གྱིས་སྤྱི་ཟླ་དང་པའི་ནང་ལུ་ལཱ་གཡོག་ལྷན་ཁག་གིས་ལཱ་གཡོག་མེདཔ་སྦེ་འགྱོ་མི་ཚུ་སྦྱོང་བརྡར་དང་རིག་རྩལ་མ་འདྲཝ་ཚུ་ཡར་དྲག་གཏང་ནི་གི་དོན་ལས་ཐོ་བཀོད་འབད་དགོ་པས་སླབ་པའི་ཤུལ་མ་ཤིང་བཟོ་གི་རིག་རྩལ་ལྷབ་ནི་སྦེ་སྡོད་ནུག། ཨིན་རུང་ཁོ་གིས་སླབ་མིའི་ནང་ལས་རིམ་དེ་གི་དོན་ལུ་ཐོ་བཀོད་འབད་བའི་སྐབས་ཁོ་རའི་ཤེས་ཚད་ཀྱི་སྐོར་ལས་དྲིས་དེས་ཟེར་ཨིན་མས། ཏེ་ཁོ་ར་སློབ་གྲྭ་ནང་འགྱོ་སྟེ་ཤེས་ཡོན་ཚུ་ལྷབ་ལྷབ་མེད་ནི་དེ་གིས་དེ་བཟུམ་གྱི་ལོ་རྒྱུས་ཚུ་གོ་བའི་སྒང་ལས་རྣམ་རྟོག་ལང་དགོཔ་ཐོན་ཡི་ཟེར་ཨིནམ་ད། དེ་ཡང་ཁོ་གིས་འབད་བ་ཅིན་གཞུང་གིས་སྒྲ་དབྱངས་ནང་ལཱ་འབད་མི་ག་ར་ལུ་ལཱ་གཡོག་གི་གོ་སྐབས་ཚུ་བྱིན་ནི་སྦེ་ཁས་ལེན་འབད་ཡི་ཟེར་བཤད་ཅི། ཤེས་ཚད་དགོ་པ་ཅིན་ང་བཅས་སྒྲ་དབྱངས་ནང་ད་ལྟོ་ཚུན་ཚོད་ལཱ་འབད་སྡོད་མི་ཆ་ཁྱབ་ཀྱི་གྲས་ལས་ཏེ་མི་50་དེ་ཅིག་གིས་ལས་འགན་ཐོབ་མི་ཚུགས་ནི་ཨིན་པས་ཞུ་ནི་ལགས། དེ་གི་ལྷག་མཇུག་ང་བཅས་མི་ངོམ་850་དེ་ཅིག་ཏེ་ལཱ་མེད་པར་དེ་སྦེ་ར་ལུས་ནི་ཨིན་པས་ཞུ་ནི་ལགས། ད་རུང་ཁོ་གིས་བཤད་མིའི་ནང་གཞན་མི་མཉམ་རོགས་400་དེ་ཅིག་ར་རིག་རྩལ་མ་འདྲཝ་ཚུ་གི་གོ་སྐབས་ཚུ་གསལ་བསྒྲགས་འབད་དེ་ཡོད་པའི་སྐོར་ལས་མ་ཤེས་པར་འདུག་ཟེར་ཨིན་མས། ང་རྐྱངམ་གཅིག་གི་ཏེ་དོགས་པ་འདི་རྩ་དང་པོ་ལས་ར་མེན། ང་བཅས་སྡེ་ཚན་ཝི་ཅེཊ་ནང་སྡེ་ཚན་ཅིག་ཡོད་ཟེར་ཞུ་ནི་ལགས། སྡེ་ཚན་ནང་ལུ་མི་ངོམ་457་ཨིན་ན་ཅིག་ཡོད་པས་ལགས། ཏེ་འདི་ག་ར་གིས་ཏེ་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི་ལགས། གཞུང་གིས་ཏེ་ཐབས་ལམ་ཅིག་སྒྲིག་སྟེ་གི་སྦེ་ཏེ་ག་ར་གིས་མཁྱེན་ཚུགསཔ་ཅིག་ཏེ་བཟོ་གནང་པ་ཅིན་ཏེ་ང་བཅས་ཏེ་ད་སྐྱིད་སྡུག་ཕོག་སྡོད་མི་ཆ་ཁྱབ་ལུ་ཏེ་ང་བཅས་མ་གོ་བར་ལུས་ཏེ་ཡོད་མི་ཆ་ཁྱབ་ལུ་ཏེ་ཁེ་ཕན་ཅིག་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། གཞུང་ནང་ལས་ཀོལ་ཅིག་འོང་དེས་པ་ལགས། ཀོལ་འོང་མི་ག་ལས་དཔེ་ཆ་ག་དེམ་ཅིག་ལྟ་ཡི་ཟེར་དྲིས་ཏེ། དཔེ་ཆ་ག་དེམ་ཅིག་ལྟ་ཡི་དྲིཝ་ད་ལུ་ང་གིས་དཔེ་ཆ་ལྟ་མ་ཚུགས་ལགས། ང་བཅས་དཔེ་ཆ་མ་པ་ལས་མ་ལྟ་སླབ་ད་ལུ་ཌའི་རེཀཊ་ཁོང་གིས་ཀོལ་ཨོཕ་རྐྱབ་བཞག་མས་ལགས། དེ་ལས་ང་བཅས་དཔེ་ཆ་མ་ལྟ་མི་ལུ་རྒྱབ་སྐྱོར་མེདཔ་འདྲས་ཟེར་མནོཝ་མས་ལགས། ལ་ལུ་འདི་གནམ་མེད་ས་མེད་ཨ་ནི་འབདཝ་ད་ང་བཅས་སྒྲ་དབྱངས་ནང་དང་ཨེཌ་ཝཱནསི་འདི་ཚུ་མངམ་ལེན་ལེནམ་འབདཝ་ད་ལ་ལུ་འདི་ལ་ལུ་མངམ་གིས་ར་ཨ་ནི་སྦེ་ཞུ་དེས་ལགས། ཁོང་སླབ་མི་ཚུགས་པས། ང་བཅས་ཀྱིས་ཨ་ཙི་སླབ་ན་སླབ་ཞུ་ཨ་ནི་ཞུ་ཚུགས་པ་ཅིན་ཟེར། མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་ཅིག་མ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གནས་སྟངས་འདི་ག་བཟུམ་ཅིག་ནང་ལྷོད་འོང་ག་ང་བཅས་ཀྱིས་ཞུ་ར་མི་ཤེས་པས་ལགས། ཏེ་ད་གཞུང་གིས་འདི་ད་ལཱ་ཅིག་གནང་གེ་ཟེར་གསུངམ་མས་ལགས། ཏེ་ལཱ་ཅིག་གནང་གེ་ཟེར་གསུངམ་མས། ཏེ་ཁ་ཙ་ཁ་ཉིནམ་འདི་ད་ལཱ་གནང་ནི་གི་ཨ་ནི་ཅིག་འདུག་ལགས། ཏེ་ད་རེས་ནངས་པ་འབད་བའི་སྒང་ལས་ཨ་ཙི་ཅིག་ཁུ་སིམ་སིམ་ས་ཅིག་ར་ཨིན་པས་ལགས། ཏེ་ད་ལཱ་འདི་གནང་ནི་ཨིན་ན་མི་གནང་ནི་ཨིན་ན་ཏེ་གནང་ནི་གི་ཨ་ནི་ཅིག་ཡོད་པས་འབད་བ་ཅིན་ད་ཨ་ཙི་ཅིག་ད་མགྱོགས་སུ་ས་ཅིག་སྦེ་གནང་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། གཞུང་གིས་ལཱ་ཅིག་གནང་གེ་ཟེར་སླབ་པས། ཏེ་སེམས་དགའ་སྦེ་སྡོད་ཡི་ལགས། ད་ལྟོ་ཚུན་ཚོད་ཏེ་ད་ལཱ་འདི་དོ་རུང་གནང་ནི་གུ་ལྷོདཔ་ད་ལགས། ཡོན་ཏན་དགོ་ལོ་སར་ཊི་ཕི་ཀེཊ་དགོ་ལོ་ཟེར་ལེ་ཤ་ར་གསུངས་ཏེ་ཡོད་ལགས། ཏེ་ད་རང་ཡོན་ཏན་མ་པ་ལས་མ་བལྟ་མི་ཅིག་ཨིན་ལགས། ད་གཞུང་གིས་འབད་རུང་ལགས་འདྲ་མཉམ་དྲང་བདེན་སྦེ་ལགས་ང་བཅས་ཡོན་ཏན་མ་བལྟ་མི་ཚུ་ལུ་འདྲ་མཉམ་དྲང་བདེན་སྦེ་ལཱ་གནང་ཚུགས་པ་ཅིན་ལགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། དེ་ལུ་ལཱ་གཡོག་ལྷན་ཁག་གིས་གློག་འཕྲིན་གྱི་ཐོག་ལས་བཀོད་མི་ནང་ཁོང་གི་ཁ་ཐུག་ལས་དགྲ་ལྷ་གི་ཤེས་ཡོན་མེད་མི་དང་ཡང་ན་ཡོན་ཏན་སྦོམ་སྦེ་མ་བལྟ་མི་ཚུ་ལཱ་གཡོག་འཚོལ་མི་སྦེ་ཐོ་བཀོད་འབད་མ་དགོ་པར་རིག་རྩལ་གོང་འཕེལ་གྱི་འཆར་གཞི་ནང་ལུ་འཛུལ་ནི་གི་གོ་སྐབས་བྱིན་འོང་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ལུ་ཁོང་རའི་སྤྲོ་བ་དང་རིག་རྩལ་སྦྱོང་བརྡར་གྱི་ལས་རིམ་ཚུ་དང་འཁྲིལ་ཏེ་ཤིང་བཟོ་དང་རྡོ་བཟོ་དེ་ལས་ལྕགས་བཟོ་བཟོ་ནི་དང་བཞེས་སྒོ་འབད་ཐངས་བཟུམ་གྱི་སྦྱོང་བརྡར་ཚུ་བྱིན་ནི་སྦེ་འདུག། ཨིན་རུང་ལྷན་ཁག་དེ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་སྦྱོང་བརྡར་ཚུ་འབད་བའི་སྐབས་ལུ་སྦྱོང་བརྡར་འབད་སའི་ས་གོ་དང་སྤེལ་ཁང་ཚུ་ནང་ལས་ཕར་སྡོད་དགོ་ཟེར་བཤད་ཅི། ད་རུང་ལྷན་ཁག་དེ་གིས་ཁོང་ཆ་ཁྱབ་འབྲུག་ཡུལ་བཟོ་སྐྲུན་དང་ན་གཞོན་འབྲེལ་གཏོགས་དང་འཚོ་བའི་ལས་རིམ་ཚུ་ནང་ལུ་དུས་ཐུང་གི་སྦྱོང་བརྡར་ཚུ་ནང་ཡང་བཅའ་མར་གཏོགས་བཅུག་ནི་གི་འཆར་གཞི་ཡོདཔ་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ལུ་ཚོང་ལཱ་འབད་ཐངས་ཀྱི་གཞི་རྟེན་སྦྱོང་བརྡར་ཚུ་ཡང་བྱིན་ནི་ཨིནམ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་སྐྱིན་འགྲུལ་ཚུ་ལེན་ཚུགས་ནི་ཨིན་མས། ད་རུང་ཁོང་ཆ་ཁྱབ་ཀྱི་དོན་ལས་རྒེད་འོག་ཚུ་ནང་ལས་ཕར་གྲོང་སྡེ་གོང་འཕེལ་གྱི་རིག་རྩལ་ལས་རིམ་བརྒྱུད་དེ་མི་སྡེ་གཞི་བཞག་གི་རིག་རྩལ་སྦྱོང་བརྡར་ཚུ་ཡང་འགོ་བཙུགས་ནི་སྦེ་ཡོདཔ་ཨིན་མས། ཏེ་ལཱ་གཡོག་ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་ཁོང་མང་ཤོས་ཅིག་ལུ་ར་བརྒྱུད་འཕྲིན་ཚུ་བཏང་སྟེ་ཁོང་རའི་ཤེས་ཚད་དང་འཁྲིལ་ཏེ་སྦྱོང་བརྡར་ལས་རིམ་མ་འདྲཝ་ཚུ་ནང་ལུ་ཐོ་བཀོད་འབད་དགོ་པའི་སླབ་སྟེ་ཡོད་ཟེར་བཤད་ཅི། ད་རུང་ལྷན་ཁག་གིས་བཤད་མི་ནང་འགོ་དཔོན་ཚུ་གིས་བརྒྱུད་འཕྲིན་ལྷོད་རེས་ལྷོད་ཚད་ཅིག་ལུ་ལན་རྐྱབ་སྟེ་ཡོདཔ་ཨིན་རུང་བརྒྱུད་འཕྲིན་ལ་ལུ་ཅིག་ལུ་ལན་རྐྱབ་མ་ཚུགས་པར་ལུས་ལུསཔ་འོང་ཟེར་ཨིན་མས། ཏེ་ལྷན་ཁག་འདི་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ས་སྟོང་དང་སྦྱོང་བརྡར་གོ་སྐབས་ཚུ་གི་སྐོར་ལས་གསལ་བསྒྲགས་འབད་མི་ཚུ་བལྟ་སྟེ་ར་སྡོད་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་ཚུལ་ལུ་ཟུར་བཞག་ཁང་ཚད་གཅིག་ལས་བརྒལ་མེད་རུང་ཟུར་བཞག་ནང་སྡོད་ནི་སྦེ་ཐོ་བཀོད་འབད་མི་འདི་མང་སུ་སྦེ་ཐོན་དོ་ཡོདཔ་ལས་ཞབས་ཏོག་ཚུ་བྱིན་ནི་ནང་ལུ་གདོང་ལེན་བྱུང་སྟེ་འདུག། ཏེ་ད་རེས་རྫོང་ཁག་ལས་བྱེད་ཚོགས་ཆུང་ནང་ལུ་མི་2600ལྷགཔ་ཅིག་གིས་ཐོ་བཀོད་འབད་དེ་ཟུར་བཞག་གི་ཞབས་ཏོག་གི་དོན་ལུ་སྒུག་སྟེ་ཡོདཔ་ཨིན་མས། ཟུར་བཞག་གི་ཞབས་ཏོག་དོན་ལུ་སྒུག་སྡོད་མི་ལེ་ཤ་ཅིག་ར་ཡོད་ས་ལས་གཅིག་འདི་བསམ་རྩེ་ཁྲོམ་ཁ་ལས་སྐྱེས་ལོ་33ལང་མི་བསོད་ནམས་ཨིན་མས། ཁོ་གིས་ཀྲོང་གསར་ལུ་ཁོ་རའི་ཨའི་ན་མི་འདི་བལྟ་བར་འགྱོ་ནི་སྦེ་ཟུར་བཞག་གི་དོན་ལུ་ཐོ་བཀོད་འབད་དེ་ཟླཝ་ལྷགཔ་ཅིག་ལང་སོ་ཡི་ཟེར་བཤད་ཅི། ཏེ་བསོད་ནམས་ཀྱིས་ཟུར་བཞག་ནང་ལུ་སྡོད་ནི་གི་དོན་ལུ་རྫོང་ཁག་ནང་ལས་བརྒྱུད་འཕྲིན་ལྷོད་པའི་རེ་བ་འདི་ཉིནམ་གནམ་ཞག་ར་བསྐྱེད་ཡོདཔ་ཨིན་རུང་བརྒྱུད་འཕྲིན་འདི་རྫོང་ཁག་ནང་ལས་མེན་པར་གཡུས་ཁ་ལས་ཨའི་གྱོངས་སོ་ཡི་ཟེར་ལྷོད་ཅི་ཟེར་མས། ཏེ་ང་ར་གི་ཨའི་འདི་མ་གྱོངས་པའི་གི་ཟླཝ་གཅིག་གི་ཧེ་མ་ལས་ར་ཏེ་ང་གིས་ཏེ་ཟུར་བཞག་ལུ་ཐོ་བཀོད་འབད་ཡི་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ཨའི་གྱོངས་ཏེ་གི་སྦེ་ཉིནམ་བརྒྱད་པ་ཡར་སོ་ཡི་ཟེར་ཞུ་ནི་ལགས། ཨིན་ཏེ་ར་འབད་ཞུ་རུང་ཏེ་ཟུར་བཞག་གི་དབུ་ཁྲིདཔ་ཀྱི་ནང་ལས་ཏེ་ང་བཅས་ཀྱིས་ལན་གསལ་ཅིག་ག་ནི་ཡང་ཐོབ་མ་ཚུགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་ཏེ་གནམ་མེད་ས་མེད་དཔའ་ཞུམ་སྟེ་ཡོད་ཟེར་ཞུ་ནི་ལགས། ཏེ་བསོད་ནམས་ཀྱི་ཨའི་མ་གྱོངས་པའི་ཧེ་མ་གཡུས་ཁ་ལུ་ལྷོད་མ་ཚུགས་རུང་མེདཔ་ཅིག་འབདཝ་ད་འདི་ལྷོད་ཚུགས་པའི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། ད་ལྟོ་ཏེ་ཕམ་སྤུན་ཆ་འདི་ཚུ་གིས་ཏེ་སྤུར་སྦྱང་མ་འབད་བར་སྦེ་ཡོད་ཟེར་ཞུ་ནི་ལགས། ཉིནམ་བརྒྱད་པ་འགྱོ་སྟེ་ར་འབད་ཅི་རུང་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལྷོད་དོ་འོང་ཟེར་བའི་གི་རེ་ཆེ་ཅིག་བསྐྱེད་དེ་གི་སྦེ་ཁོང་གིས་སྤུར་སྦྱང་མ་འབད་བར་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ག་དེམ་ཅིག་ནང་ལས་གནང་ཐབས་ཅིག་ཡོད་པ་ཅིན་འདི་ཏེ་ང་འགྱོ་ཆོགཔ་སྦེ་ར་ཡོད་ཟེར་ཞུ་ནི་ལགས། ཏེ་བསོད་ནམས་བཟུམ་སྦེ་ར་སྐྱེས་ལོ་55ལང་མི་རིག་འཛིན་དབང་ཕྱུག་ཡང་རྫོང་ཁག་ཟུར་བཞག་འཛིན་སྐྱོང་སྡེ་ཚན་ནང་ལས་ལན་གསལ་ཐོབ་པའི་རེ་བ་བསྐྱེད་དེ་སྦེ་འདུག། རིག་འཛིན་དང་ཁོ་གི་བཟའ་ཚང་འདི་ཐིམ་ཕུག་ལས་བསམ་རྩེ་ལུ་སྤྱི་ཟླ་དང་པའི་སྤྱི་ཚེས་18ལུ་ཁོང་རའི་ཉེ་ཚན་ཅིག་གྱོངས་མི་གི་དགེ་བ་དགེ་རྩ་ནང་ལུ་འོང་སྟེ་ཡོདཔ་ཨིན་མས། ཏེ་རིག་འཛིན་འདི་གཞན་མི་གཉེན་ཉེཝ་16དང་གཅིག་ཁར་བསམ་རྩེ་ལས་ཐོན་མ་ཚུགས་པར་ཨ་ནི་ཁྱིམ་ཆུང་ཀུ་འདི་ནང་ལུ་སྡོད་དེ་ཟླཝ་གཉིས་དེ་ཅིག་ལང་དོ་ཡོདཔ་ཨིན་མས། གི་ཨ་ནི་ཉིནམ་13གྱི་ཨ་ནི་ཚང་སྦེ་ཏེ་ང་བཅས་ཀྱིས་ནཱ་ལས་ཨེཔ་ལའི་འབད་ཡི་ལགས། ཡར་རྫོང་ཁག་ནང་ཏེ་ཀོ་རན་ཊིན་གྱི་དོན་དག་ལས། ཏེ་ཡར་ལས་འདི་ཨ་ནི་གུ་ལུ་འདི་ཧའི་སི་ཀུལ་གྱི་སི་ཊུ་ཌེནཊ་ཚུ་གཏོང་དོ། ལྟ་གེ་ལྟ་གེ་ཐིམ་ཕུག་ལུ་ཧོ་ཊེལ་ཁ་ལི་ཐེམ་ཅིག་ང་བཅས་གཏོང་གེ་གཏོང་གེ་ཟེར་སླབ་སྦེ། ཏེ་ད་རིས་འབདཝ་ད་ལུ་ད་མཱརཆ་ཌེཊ་13གུ་ལྷོདཔ་མས་སྨོ་ལགས། ཨ་ནེམ་ཅིག་ཡར་སོ་ཡི་ལགས། ཏེ་ཀོལ་རྐྱབ་དོ་ར་ཨ་ནེ་སྦེ་སླབ་མས་ལགས། ཏེ་ཟུར་བཞག་ཁང་ནང་ལུ་འཛུལ་མ་ཚུགས་མི་འདི་ཁོང་གིས་མ་དོ་བར་གཞན་ཡང་ལེ་ཤ་ཅིག་ར་ཡོད་ནི་དེ་གིས་ཟུར་བཞག་གི་ཞབས་ཏོག་འཛིན་སྐྱོང་འཐབ་མི་ལུ་ཡང་གདོང་ལེན་སྦོམ་སྦེ་ར་བྱུང་སྟེ་ཡོདཔ་སྦེ་བཤད་ཅི། ང་བཅས་ནཱ་ལུ་དམ་ཅིག་ལུ་ཏེ་ཟུར་བཞག་འདི་ཡོད་མི་འདི་ཏེ་ང་བཅས་ད་ལྟོ་ཏེ་ནད་གཞི་ཐོབ་མི་གི་མི་ངོམ་ཆ་ཁྱབ་བཞག་དགོཔ་སྦེ། དེ་ལས་ཁོང་དང་མཉམ་འབྲེལ་བ་ཡོད་པའི་ཏེ་པ་རའི་མ་རི་ཀོན་ཊེཀ་ཨིན་པས། དེ་ཚུ་བཞག་དགོཔ་སྦེ་འབདཝ་ད་ལུ་ཡོད་མི་གི་མཐུན་རྐྱེན་འདི་ག་ཡང་ཁོང་བཞག་དགོཔ་སྦེ་འབདཝ་ད་ལུ་ད་ ཏེ་ང་བཅས་ནཱ་ལས་འགྲོ་འགྲུལ་འབད་དགོ་མི་ཆ་ཁྱབ་ལུ་ང་བཅས་ཀྱིས་ཞབས་ཏོག་ཕུལ་མ་ཚུགས། ད་རུང་རྫོང་བདག་གིས་འབད་བ་ཅིན་བསམ་རྩེ་ལུ་འཕྲལ་ཁམས་ཅིག་ལས་མི་མང་རབས་ཅིག་ར་ས་གནས་གཞུང་གི་བཙག་འཐུ་དང་གནམ་དགུན་ངལ་གསོ་ནང་ལུ་འོང་སྟེ་ཡོདཔ་ལས་ཞབས་ཏོག་ཕུལ་ནི་ནང་ལུ་ཧེང་སྐལ་ར་གདོང་ལེན་བྱུང་སྟེ་ཡོདཔ་ཨིན་མས། བདུན་ཕྲག་ཧེ་མམ་ནང་ར་ཏེ་མི་365བཏང་ཡི་ལགས། ད་རུང་ར་ང་བཅས་ལུ་ཏེ་ཐིམ་ཕུག་སྤ་རོ་ཧཱ་ཏེ་དེ་དང་འདྲ་བའི་ཕུན་ཚོགས་གླིང་ལས་ག་ཏེ་ལས་ཏེ་ཟ་ཁང་སྟོངམ་ཐོན་ཏེ་ཟུར་བཞག་སྟོངམ་ཐོན་ནི་མ་ཅིག་ང་བཅས་ལུ་གསུངས། ང་བཅས་ལུ་གསུངམ་ཅིག་དེ་ལས་ནཱ་ལས་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ཏེ་བཏང་ནི་སྦེ་ར་ཡོད་ཟེར་ཞུ་ནི་ལགས། ཏེ་བསམ་རྩེ་རྫོང་ཁག་ནང་ལུ་ད་རེས་ཟུར་བཞག་གི་མཐུན་རྐྱེན་ལྔ་ཡོད་མི་ནང་མི་180དེ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་མས། རྫོང་ཁག་འདི་ནད་ཡམས་ཀྱི་ཉེན་ཁ་ཆེ་བའི་ས་གོ་ཅིག་སྦེ་ངོས་འཛིན་འབད་བའི་ཤུལ་ད་ལྟོ་ཚུན་ཚོད་ཉེན་ཁ་ཆུང་བའི་ས་གོ་ནང་ལུ་རྒྱུན་འགྲུལ་འཐབ་མི་མི་15000ལྷགཔ་ཅིག་གིས་ཟུར་བཞག་གི་ཞབས་ཏོག་ཚུ་ལེན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། དར་དཀར་ན་དང་དབང་འདུས་ཕོ་བྲང་གི་བར་ན་ཀི་ལོ་མི་ཊར་20འབད་མི་གཞུང་ལམ་སེལ་ནི་གི་ལཱ་འདི་ཡོདཔ་ཅིག་མཇུག་བསྡུ་ནི་གུ་ལྷོད་དེ་འདུག། ཏེ་ལཱ་ཚུ་ལེགས་ཤོམ་སྦེ་ར་འགྱོ་བ་ཅིན་གཞུང་ལམ་འདི་ཤུལ་མའི་ཟླཝ་གསུམ་གྱི་ནང་འཁོད་སེལ་ཚར་ནི་ཨིན་མས། གཞུང་ལམ་འདི་སེལ་སོང་བའི་སྒང་ལས་དར་དཀར་ན་དང་དབང་འདུས་ཕོ་བྲང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་ཡོདཔ་ཅིག་ཆུ་ཚོད་2དེ་ཅིག་གིས་ར་མར་ཕབ་འགྱོ་ནི་ཨིན་མས། ཏེ་གཞུང་ལམ་སེལ་ནི་གི་ལཱ་ཚུ་ཡང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དར་དཀར་ན་ལས་དབང་འདུས་ཕོ་བྲང་ཁ་ཐུག་ཀི་ལོ་མི་ཊར་12འབད་མི་གཞུང་ལམ་སེལ་ནི་གི་ལཱ་ཚུ་ན་ཧིང་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཡོདཔ་ད་དེ་ཡང་ས་གནས་ལབ་ཙ་ཀ་ཆུ་ལས་དབང་འདུས་ཕོ་བྲང་རྫོང་ཁག་འོག་གི་དཀར་མེ་སྣ་གཡུས་ཚན་ཚུན་ཚོད་ཚུདཔ་ཨིན་མས། ཨིན་རུང་ན་ཧིང་གནམ་བྱཱར་གྱི་དུས་ལུ་ཆརཔ་མ་ཆད་པར་རྐྱབ་མི་དང་འཕྲལ་ཁམས་ཅིག་ཁར་ཁཝ་རྐྱབ་མི་ལས་བརྟེན་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་སྦེ་འདུག། དེ་བཞིན་ལས་འགུལ་འདི་འདས་པའི་ཟླཝ་ནང་མཇུག་བསྡུ་དགོཔ་ཅིག་སྦེ་སྡོད་ནུག། ཏེ་གནམ་བྱཱར་གྱི་ཚེ་ཐོ་ཅིག་ཏེ་ནཱ་ལས་ཡར་ད་ཏེ་མར་ཁོ་འདི་ཚུ་བཀལ་འབདཝ་ད་ལུ་ཏེ་ཀི་ལོ་མི་ཊར་39དེ་ཅིག་ཏེ་ང་བཅས་ཧེ་མ་གི་དང་ཕུ་གི་ལམ་ཨ་ཙི་ཆུང་ཀུ་ཅིག་སྦེ་ཡོད་པས། ཏེ་ཨ་ནི་ནང་ལས་ཕར་མ་ཐལ་བར་ཏེ་ཡར་མར་ཁོ་འདི་ཚུ་བཀལ་མ་ཚུགས་པར་ཨ་ཙི་ཅིག་ཤི་ནུག་ལགས། ཏེ་གནམ་དགུན་ཏེ་ཕྱི་རུ་གནམ་སྟོད་མེད་པར་དུས་ཅི་ཁཝ་གནམ་མེད་ས་མེད་རྐྱབ་འབདཝ་ད་ལུ་དེ་གིས་ཡང་ཏེ་ལམ་བཙུགས་སྦེ་སྦེ་ད་ལྟོ་ཡང་ཁཝ་ཆགས་ཏེ་ར་ཡོད་ལགས་ཡར་ལ་ཁ་ལས་ཕར། ད་རུང་ཁོ་གིས་བཀོད་མི་ནང་ད་རེས་འཁོར་ལམ་བསུབས་ཏེ་ཡོད་མི་ཚུ་སེལ་བའི་སྒང་ཡོད་མི་དང་བསྟུན་གཞུང་ལམ་སེལ་ནི་གི་ལཱ་ཚུ་འཁོར་ལམ་འདི་སེལ་ཚར་བའི་ཤུལ་མ་ལོག་སྟེ་ར་འགོ་བཙུགས་ནི་སྦེ་ཡོད་ཟེར་ཨིན་མས། ཟླཝ་གཉིས་དང་གསུམ་དེ་ཅིག་ནང་འདི་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཅིག་བསྐྱེད་དོ་ལགས། ང་བཅས་མཉམ་འབྲེལ་གྱི་ཐོག་ལས་སྦེ་དབང་འདུས་རྫོང་ཁག་དང་དར་དཀར་ན་རྫོང་ཁག་གིས་ལྟ་རྟོག་ཅིག་འབད་ནི་གི་ལས་རིམ་འདི་ཚུ་བརྩམས་ཏེ་འབད་བ་ན་ནད་ཡམས་ཀོ་བིཌ་འདི་དབང་འདུས་ལུ་ཏེ་མང་ཆེ་སུ་ཅིག་སྦེ་ཐོན་འོང་པའི་སྐབས་ལུ་ཏེ་ང་བཅས་ཀྱིས་ལྟ་རྟོག་འབད་མ་ཚུགས་པར་ཏེ་འབདཝ་ད་ལུ་ང་བཅས་ཀྱི་ནཱ་བཟོ་རིག་པ་འདི་ཚུ་ཡང་འགྱོ་བལྟ་འབདཝ་ད་ལུ་ཏེ་ང་བཅས་ཀྱི་གྲུབ་འབྲས་འདི་ད་ལྟོ་ལེགས་ཤོམ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་དབང་འདུས་ཕོ་བྲང་ལས་དར་དཀར་ན་ཁ་ཐུག་ཀི་ལོ་མི་ཊར་8འབད་མི་གཞུང་ལམ་འདི་ན་ཧིང་སྤྱི་ཟླ་གཉིས་པའི་ནང་ལས་སེལ་ནི་འགོ་བཙུགས་ཡོདཔ་ད་དེ་ཡང་དར་དཀར་རྒེད་འོག་ནང་ལུ་ཡོད་པའི་འོ་བརྒྱལ་ན་གཡུས་ཚན་ནང་ལས་འགོ་བཙུགསཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་ཚུན་ཚོད་འཁོར་ལམ་ཀི་ལོ་མི་ཊར་7ལྷགཔ་ཅིག་ཞི་འཇམ་བཙུགས་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ད་ད་རེས་རྫོང་ཁག་འདི་ནང་ནད་ཡམས་ཀྱི་གནས་སྟངས་ལས་བརྟེན་འཁོར་ལམ་སེལ་ནི་གི་ལཱ་ཚུ་མཚམས་འཇོག་འབད་དེ་བཞག་ནུག། བཟོ་རིག་འགོ་དཔོན་གྱིས་སླབ་མིའི་ནང་ད་རུང་སེལ་དགོཔ་ཡོད་པའི་འཁོར་ལམ་འདི་སེལ་ཚར་ཚར་ལུ་ཟླཝ་གཉིས་ཡང་མི་འགོར་ཟེར་ཨིནམ་ད་ལཱ་ཚུ་ཡང་ནད་ཡམས་ཀྱི་གནས་སྟངས་འདི་ལེགས་ཤོམ་འགྱོ་བའི་ཤུལ་མ་འགོ་བཙུགས་འོང་ཟེར་ཨིན་མས། གཞུང་ལམ་འདི་འཁོར་ལམ་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་བའི་སྒང་ལས་རྫོང་ཁག་འདི་གཉིས་ཀྱི་མི་སེར་དང་དམིགས་བསལ་གྱིས་ར་གཞུང་ལམ་འདི་བདའ་སྟེ་སྡོད་མི་ཚུ་གིས་ཁོང་རའི་དཔལ་འབྱོར་གྱི་གོ་སྐབས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་གཞུང་ལམ་འདི་ཡང་གཞུང་གིས་འགྲོ་སོང་དངུལ་ཀྲམ་ས་ཡ་36བཏང་སྟེ་སེལ་དོ་ཡོདཔ་ད་འཁོར་ལམ་འདི་གིས་དར་དཀར་ན་རྫོང་ཁག་འོག་གི་རྩེ་བཟའ་རྒེད་འོག་འདི་དབང་འདུས་ཕོ་བྲང་རྫོང་ཁག་འོག་གི་དར་དཀར་རྒེད་འོག་དང་གཅིག་ཁར་མཐུད་འབྲེལ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་དང་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ལུ་རྒེད་འོག་ཚུ་ནང་ལས་ཕར་ཡོད་པའི་འཕྲུལ་གླང་མང་ཤོས་ཅིག་ར་གསོ་ཐེབས་ཅ་ཆས་ཐོབ་མ་ཚུགས་པའི་དཀའ་ངལ་ཡོད་ནི་དེ་གིས་གཡོག་བཀོལ་མ་ཚུགས་པར་འདུག། ཏེ་རྒེད་འོག་ལ་ལུ་ཅིག་གིས་འཕྲུལ་གླང་ཚུ་ལོག་རྩིས་སྤྲོད་དེ་ཡོདཔ་ཨིན་མས། རྫོང་ཁག་འདི་ནང་ལུ་རྒེད་འོག་གི་འཕྲུལ་གླང་43ཡོད་ས་ལས་18འདི་མེདཔ་ཤོར་ཏེ་ཡོདཔ་ད་ད་ལྟོ་ཚུན་ཚོད་འཕྲུལ་གླང་བདུན་མ་གཏོགས་གཞན་མི་ཚུ་བཅོ་ཁ་རྐྱབ་མ་ཚུགས་པས། འཕྲུལ་གླང་གིས་གཡུས་ཁ་ལས་ཕར་ལྕང་ལཱ་རྐྱབ་ནི་དང་གཞན་མི་སོ་ནམ་དང་འབྲེལ་བའི་ལཱ་ནང་ལུ་ཕན་ཐོགས་ཏེ་ཡོད་རུང་འཕྲུལ་གླང་ལ་ལུ་ཅིག་མེདཔ་ཤོར་ཏེ་སྦེ་གཡོག་བཀོལ་མ་ཚུགས་པར་རྒེད་འོག་ཡིག་ཚང་ཚུ་ནང་ལས་ཕར་དེ་སྦེ་ར་བཞག་དགོཔ་ཐོན་ཏེ་སྦེ་འདུག། ཏེ་འཕྲུལ་གླང་ལ་ལུ་ཅིག་གཡོག་བཀོལ་མ་ཚུགས་པར་ལོ་ཡང་ལྷག་སོངམ་ལས་རྩ་ཆག་ནི་འགོ་བཙུགས་ཏེ་སྦེ་ཡོདཔ་ཨིན་མས། རྒེད་འོག་ལ་ལུ་ཅིག་གིས་འཕྲུལ་གླང་གི་གསོ་ཐེབས་ཅ་ཆས་ཐོབ་མ་ཚུགས་མི་དང་འཛིན་སྐྱོང་འཐབ་ནི་ནང་ལུ་ལཱ་ཁག་བཏང་ནི་དེ་གིས་འཕྲུལ་གླང་ཚུ་སོ་ནམ་འཕྲུལ་ཆས་ལས་འཛིན་གྱི་ལུང་ཕྱོགས་སོ་ནམ་འཕྲུལ་ཆས་ལྟེ་བ་ལུ་རྩིས་སྤྲོད་དེ་སྦེ་འདུག། མི་ཚུ་གིས་སླབ་མིའི་ནང་འཕྲུལ་གླང་བཏང་མི་ཅིག་ལོགས་སུ་སྦེ་མེད་ནི་དེ་གིས་འཕྲལ་འཕྲལ་ར་མེདཔ་ཐོནམ་མས་ཟེར་བཤད་ཅི། སོང་མང་ཟབ་ཐུར་ལེ་ཡ་ཨ་ལེ་ག་ཁྱོ་གི་ནི་ན་ཏན་ཇག་ཐ་ཏན་ཇག་ཨ་ལ། མི་སེར་སོ་ནམ་པ་ལེ་ཤ་སྦེ་འཕྲུལ་གླང་འདི་གཅིག་ལས་བརྒལ་མེད་པའི་སྒང་ལས་ཆབ་མི་ཚུགས་པས། ཨིན་རུང་དཀའ་ངལ་སྦོམ་ཤོས་འདི་ར་འཕྲུལ་གླང་ཚུ་མེདཔ་ཐལ་བའི་སྐབས་ལུ་འདུག། ནི་འོ་ནི་གི་དཀའ་ངལ་ཤོར་ན་ཞུ་ནི། ཏེ་འཕྲུལ་གླང་ཚུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་བལྟ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འཕྲུལ་གླང་འདི་ཚུ་ཉིནམ་རེ་ནང་གླ་ཆ་དངུལ་ཀྲམ་1500་རེ་སྦེ་གླ་ཁར་བཏང་དོ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་སོ་ནམ་འགོ་དཔོན་རྡོ་རྗེ་གིས་ར་འབད་རུང་འཕྲུལ་གླང་ཚུ་མེདཔ་ཐལ་མི་འདི་གཅིག་འཕྲུལ་གླང་བཏང་མི་ལས་བྱེདཔ་སོ་སོ་སྦེ་མེད་ནི་འདི་གིས་ཨིན་མས་ཟེར་བཤད་ཅི། ང་བཅས་རྒེད་འོག་ནང་ལས་ཕར་ཏེ་དགོཔ་དང་དགོཔ་དང་རྐྱངམ་ཅིག་པ་ཝར་ཊི་ལར་བཏང་མི་འདི་འཕྲུལ་གླང་པ་ཝར་ཊི་ལར་བཏང་མི་འདི་ཨ་ནི་སྦེ་ཚུད་སྦེ་ཡར་མར་འབདཝ་ད་ཨ་ནི་གིས་ཏེ་དཀའ་ངལ་ཐོན་སྦེ་དེ་ལས་ཅིག་མེདཔ་ཤོར་ཞིནམ་ལས་དེ་ལས་ཡར་བཅོ་ཁ་རྐྱབ་པར་ཡར་འབགཔ་ད་སྟབས་མ་བདེ་ཁག་ཁ་ཅིག། ད་རུང་ཁོང་ཡར་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་དུས་ཚོད་ཁར་ཁོང་གིས་བཅོ་ཁ་རྐྱབ་ནི་ཅིག་ལྷོདཔ་མ་ཚུགས། ཏེ་བཀང་ལུང་ལུ་ཡོད་པའི་སོ་ནམ་འཕྲུལ་ཆས་ལས་འཛིན་གྱི་ལུང་ཕྱོགས་མདོ་ཆེན་ལེགས་སྐྱིད་གདུང་གིས་སླབ་མི་ནང་འཕྲུལ་གླང་ཚུ་མེདཔ་ཐལ་བའི་སྐབས་ཁོང་ཆ་ཁྱབ་ཀྱིས་ལྟེ་བ་ནང་ལུ་བཅོ་ཁ་རྐྱབ་བྱིན་མི་གིས་མ་དོ་བར་ཞིང་ཁ་ལས་ཕར་འགྱོ་ཞིནམ་ལས་བཅོ་ཁ་རྐྱབ་བྱིན་དོ་ཡོདཔ་ཨིན་མས། ལྟེ་བ་གིས་སྦེ་ཏེ་ཕར་ལྷོད་པ་ཅིན་ང་བཅས་ཌིའུ་ཊི་ལས་ར་འབག་འོང་སྦེ་ཏེ་ང་བཅས་ར་མར་འགྱོ་སའིཊ་ནང་འགྱོ་སྦེ་རི་པེ་རིང་སྦེ་ཏེ་ག་དེམ་ཅིག་སྦེ་ཕར་ར་མེད་འབད་བ་ཅིན་ཏེ་མར་ང་བཅས་ད་ཇ་པཱན་དང་ཐའི་ལེནཌ་ལས་སྦེ་ལེན་དགོ་པས་ལགས། ཨ་ནི་སི་པེར་པཱརཊ་འདི་ཚུ་ཏེ་ལགས། ད་ཨ་ནི་འབདཝ་ད་ཉུང་ཤོས་ར་ཟླཝ་གསུམ་ཟླཝ་ལྔ་ལ་ལུ་འདི་རུང་མར་ར་མེད་པ་ཅིན་ཏེ་ལོ་སྦེ་དགོ་མི་ཟེར་ནི། ཏེ་ལུང་ཕྱོགས་ཡིག་ཚང་འདི་གིས་ད་རེས་བཙག་འཐུ་གྲུབ་ཅི་ར་འབད་མི་རྒཔོ་ཚུ་དང་གཅིག་ཁར་ཕྱད་ཞིནམ་ལས་འཕྲུལ་གླང་གི་ཞབས་ཏོག་ཚུ་ཁོང་གི་ཡིག་ཚང་ནང་ལུ་བྱིན་ནི་གི་སྐོར་ལས་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་སྤྱི་ལོ་2016་དང་2018་ལུ་འཕྲུལ་གླང་ལྷམ་པ་མ་འདྲཝ་གསུམ་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། བདུན་ཕྲག་གི་གནས་ཚུལ་བསྐྱར་ཞུ་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་ཤུལ་མའི་བདུན་ཕྲག་གི་ལས་རིམ་ཕུལཝ་དང་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། གནས་ཚུལ་གཟིགས་གནང་མི་འདི་ལུ་བཀའ་དྲིན་ཆེ།